དཔལ་ལྡན་རིག་པའི་ཐུགས་སྲས་རྒྱུ་སྐར་གྱི། ཁོང་ན་ཁྱོད་ཉིད་ཁོ་ན་སྲིད་ཟེར་ཅིང་། ལམ་དོར་ངེས་པའི་འགྲོ་བ་དབུགས་འབྱིན་པའི། རྗེ་བཙུན་རས་ཆུང་ཞབས་ལ་ཕྱག་བགྱིའོ། ད་རྣལ་འབྱོར་གྱི་དབང་ཕྱུག་རྗེ་བཙུན་མི་ལ་རས་པའི་གི་སློབ་མ་ད་ཟླ་བ་བཟུམ་རས་ཆུང་རྡོ་རྗེ་གྲགས་པའི་གི་རྣམ་ཐར་གྱི་ནང་ལས་ཏེ་ད་རིས་ཀྱི་འདི་ད་རྗེ་བཙུན་རས་ཆུང་དེ་ལས་ཏེ་ཡར་ཡར་ཀླུང་ཟེར་བོད་ཀྱི་ས་ཆ་ཅིག་གི་མིང་ཨ་ནཱ་ལུ་བྱོན་ཡི་ཟེར་མས། ཏེ་ཡར་ཀླུང་ལུ་བྱོན་ཏེ་སྦེ་ཏེ་ད་རྩེ་པོ་ཟེར་དེ་ནང་གི་དཔོན་འདི་ལུ་ཏེ་ད་ཁ་ཙ་ཉིནམ་གི་ནང་ལུ་ད་རྩེ་པོ་འདི་སྙུང་སྟེ་སྦེ་དེ་གི་སྲསམོ་འདི་དང་མཇལ་ཏེ་སྦེ་སྲསམོ་འདི་གི་ནང་ཁོངས་ནང་གདན་འདྲེན་ཏེ་སྦེ་ཏེ་རྗེ་བཙུན་རས་ཆུང་གིས་ད་ཨ་ནི་དཔོན་འདི་གི་དོན་དག་ལུ་ཏེ་བྱབས་ཁྲུས་དང་རྣམ་འཇོམས་ཀྱི་གཟུངས་སྔགས་འདི་ཚུ་སྦྱང་སྟེ་སྦེ་གནངམ་ད་ལུ་ཏེ་དཔོན་འདི་ནད་ལས་གྲོལ་བའི་གི་ལོ་རྒྱུས་ཏེ་ཁ་ཙ་ནང་ཐོན་ཡོད་སྨོ་ཤིག་ན། ཨ་ནི་རྩེ་པོ་འདི་ཨ་ནི་དཔོན་འདི་ཨ་ནི་ད་དཔོན་འདི་ལུ་རྗེ་བཙུན་རས་ཆུང་གིས་ཆོས་དང་གདམས་ངག་འདི་ཚུ་གནངམ་ད་ལུ་ད་ཨ་ནི་དཔོན་འདི་རྗེ་བཙུན་རས་ཆུང་ལུ་གནམ་མེད་ས་མེད་དད་པ་དང་མོས་གུས་སྐྱེས་ཅི་ཟེར་ཨིན་པས། ཨ་ནི་དཔོན་འདི་རྗེ་བཙུན་རས་ཆུང་ལས་ཆོས་དང་གདམས་ངག་ཞུ་སྟེ་སྦེ་ཉམས་ལེན་འབདཝ་ད་ལུ་ཐུགས་རྒྱུད་ལུ་ཡོན་ཏན་ཨ་ཙི་རེ་སྐྱེ་དགོ་ཨིན་པས། དེ་འབདཝ་ལས་བརྟེན་ཏེ་ཐུགས་ལུ་ཨ་ཙི་ཅིག་ང་རྒྱལ་བཞེས་བཞེསཔ་ཨིན་པས་དཔོན་འདི། ཏེ་དེ་འབད་ནི་དེ་གིས་རྗེ་བཙུན་རས་ཆུང་གིས་ཨ་ནི་དཔོན་འདི་ལུ་མགུར་མ་འདི་དེ་སྦེ་གསུངས་ཡི་ཟེར་མས། ན་མོ་གུ་རུ། ས་བདག་རྒྱལ་པོའི་བདེ་སྐྱིད་དེ། སྦྱིན་པ་རྣམ་བཞི་བཏང་ལགས་པས། འཁོར་ལོས་སྒྱུར་བའི་རྒྱལ་པོར་སྐྱེས། འཁོར་ལོས་སྒྱུར་བའི་རྒྱལ་པོ་ལ། རིན་ཆེན་སྣ་བདུན་རྒྱན་དགོས། ཏེ་ད་ས་ཡི་བདག་པོ་ཟེར་བ་ཅིན་རྒྱལ་པོ་ལུ་ཞུ་ཡི། ཨ་ནི་རྒྱལ་པོ་གི་བདེ་སྐྱིད་དེ་ཏེ་ཚེ་རབས་སྔོན་མ་སྦྱིན་པ་བཏང་བ་ལས་བརྟེན་ཏེ་སྦེ་བྱུང་བྱུངམ་ཨིན་ཟེར། དེ་ལས་བརྟེན་ཏེ་སྦེ་ཚེ་ད་རེས་ལུ་འཁོར་ལོས་སྒྱུར་བའི་རྒྱལ་པོ་སྐྱེ་དགོ་ཨིན་པས་ཟེར། ད་འཁོར་ལོས་སྒྱུར་བའི་རྒྱལ་པོ་ལུ་ཏེ་རྒྱལ་སྲིད་རིན་ཆེན་སྣ་བདུན་ཟེར་མི་དེ་གི་རྒྱན་ཆ་འདི་དགོ་ཟེར། ཨ་ནི་འཁོར་ལོས་སྒྱུར་བའི་རྒྱལ་པོ་གི་འཁོར་ལོ་རིན་པོ་ཆེ་དེ་གིས་རྒྱལཔོ་འདི་ཁོ་ར་ག་རྒྱལ་ཁབ་ཏུ་དབང་དུ་བསྡུ་དགོ་མནོ་ས་ལུ་ཏེ་ཕེབས་ཏེ་སྦེ་ཨ་ནི་འཁོར་ལོ་དེ་གིས་འགྱོ་སྟེ་སྦེ་ཏེ་རྒྱལ་ཁབ་ཏུ་དབང་དུ་བསྡུཝ་ཨིན། ནོར་བུ་རིན་པོ་ཆེ་དེ་གིས་ཏེ་རྒྱལཔོ་དེ་གི་ཐུགས་ལུ་མནོ་མི་གི་ཐུགས་བཞེད་ག་ར་ཏེ་ད་འགྲུབ་སྟེ་སྦེ་ཏེ་རྒྱུ་ནོར་ལོངས་སྤྱོད་དེ་ཚུ་ནམ་མཁའ་ལས་ཆརཔ་བཟུམ་སྦེ་བབས་ཨིན། ད་བཙུན་མོ་རིན་པོ་ཆེ་དེ་གིས་རྒྱལཔོ་ཐུགས་ཏེ་མཉེས་ཚུགསཔ་སྦེ་ད་ཨ་ནི་སྦེ་རྒྱལཔོ་ཐུགས་དགྱེས་པའི་གི་ཏེ་རྒྱན་ཆ་བཟུམ་སྦེ་དེ་སྦེ་འབདཝ་ཨིན། ཏེ་བློན་པོ་དེ་གིས་ཏེ་ད་རྒྱལཔོ་གི་བསྟུན་གྲོས་བཀའ་གནང་ས་ག་ར་བློན་པོ་དེ་ལུ་ཨིན་པས་སྨོ། བློན་པོ་དེ་གིས་ཏེ་ཨ་ནི་གྲོས་ཀྱི་འདི་ཚུ་ག་ར་ཏེ་བློན་པོ་དེ་གིས་འབདཝ་ཨིན་ཟེར། གླང་པོ་རིན་པོ་ཆེ་དེ་གིས་ཏེ་ཕ་རོལ་གྱི་རྒྱལ་ཁབ་གཞན་གྱི་དམག་གི་དཔུང་འདི་ཚུ་འཇོམས་ཨིན་ཟེར། རྟ་མཆོག་རིན་པོ་ཆེ་གིས་རྒྱལཔོ་འདི་ཁོ་ར་ག་ཏེ་བྱོན་ནི་གི་ཐུགས་བཞེད་ཡོད་ས་ལུ་བསྐྱལཝ་ཨིན་ཟེར། ཏེ་དམག་དཔོན་རིན་པོ་ཆེ་འདི་གིས་དགྲ་བྱང་ཕྱོགས་ཀྱི་དཔུང་ག་ར་ཏེ་འཇོམས་བཏང་སྟེ་སྦེ་འབདཝ་ཨིན་ཟེར། ད་དེ་འཕྲལ་དུ་བདེ་སྟེ་གཏང་ངེས་མེད། ཁྱེད་གཏན་དུ་བདེ་ཞིང་སྐྱིད་པ་ན། འདི་ལྟར་ཤི་ན་བདེ་བ་ཆེ་ཟེར། ད་ཨ་ནི་རྒྱལ་པོ་ལུ་སྦེ་རྒྱལ་སྲིད་སྣ་བདུན་འདི་གིས་གནས་སྐབས་ཅིག་ཏེ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་འགྱོཝ་ཨིན། དེ་འབདཝ་ད་དུས་ཨ་རྟག་ར་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་མི་ཚུགས་ཟེར། རྒྱལཔོ་ཁྱོད་དུས་རྒྱུན་དུ་གཏན་དུ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་དགོ་པ་ཅིན་ཏེ་ད་ཨ་ནི་སྦེ་དགོ་ཟེར་གསུངས་གསུངསམ་མས། འཁོར་ལོས་སྒྱུར་བའི་རྒྱལ་པོ་ལུ་སྦེ་གི་རྒྱལ་སྲིད་སྣ་བདུན་འདི་གིས་ཏེ་ད་ཚེ་འདི་དང་ཕྱི་མ་ག་ར་ལུ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་མི་ཚུགས། ཚེ་ད་རེས་རྐྱངམ་ཅིག་ལུ་ཏེ་དགའ་ཏོག་ཏོ་སྐྱིད་ཏོང་ཏོ་སྟབས་བདེ་ཏོག་ཏོ་སྦེ་འགྱོཝ་མ་གཏོགས་ཏེ་ད་དུས་གཏན་དུ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་མི་ཚུགས། དུས་གཏན་དུ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་དགོ་པ་ཅིན་ཏེ་ད་ཨ་ནི་རྒྱལ་སྲིད་སྣ་བདུན་འདི་དད་པ་ཤེས་རབ་ཚུལ་ཁྲིམས་བསམ་གཏན་བརྩོན་འགྲུས་ཐོས་པ་ཏེ་ཨ་ནི་གི་རིན་པོ་ཆེ་སྣ་བདུན་འདི་དགོ་ཟེར་དེ་སྦེ་གསུངས་གསུངསམ་མས། དད་པ་འཁོར་ལོ་རིན་པོ་ཆེ། ཉིན་མཚན་དགེ་བའི་བདེ་ལ་སྦྱོར་ཟེར། དད་པ་འདི་འཁོར་ལོ་རིན་པོ་ཆེ་བཟུམ་ཅིག་ཨིན། དད་པ་ཡོད་དེ་ཡོད་པ་ཅིན་ང་བཅས་ར་ཆ་ཁྱབ་དུས་རྒྱུན་དུ་ཏེ་ཉིན་མོ་དང་མཚན་མ་མེད་པའི་དགེ་བའི་ལཱ་ལུ་ཏེ་བརྩོན་ཏེ་སྦེ་དེ་སྦེ་འོངམ་ཨིན་ཟེར། ཤེས་རབ་འདི་ནོར་བུ་རིན་པོ་ཆེ་བཟུམ་ཨིན། ཤེས་རབ་འདི་ཡོད་པ་ཅིན་རང་དང་གཞན་གྱི་རེ་བ་ག་ར་འགྲུབ་ཚུགས་པས་ཟེར། ཏེ་ཨ་ནི་སྦེ་ད་འཁོར་ལོས་སྒྱུར་བའི་རྒྱལ་པོ་ལུ་རྒྱལ་སྲིད་སྣ་བདུན་ཡོད་དོ་བཟུམ་སྦེ་ཏེ་ང་བཅས་ལུ་ག་ཅི་གི་རྒྱལ་སྲིད་སྣ་བདུན་དགོཔ་སྨོ་ཟེར་བ་ཅིན་དད་པ་ཤེས་རབ་ཚུལ་ཁྲིམས་ཁྲེལ་ཡོད་བསམ་གཏན་བརྩོན་འགྲུས་ཏེ་ཨ་ནི་ཚུ་གི་རྒྱལ་སྲིད་སྣ་བདུན་དགོ་ཟེར་ཏེ་དེ་སྦེ་གསུངསམ་ཨིན་མས། ད་ཨ་ནི་སྦེ་མགུར་མ་ལེ་ཤ་ཅིག་གསུངས་ཞིནམ་ལས་དེ་ལས་མཇུག་ལུ་ད་རིན་ཆེན་སྣ་བདུན་ནོར་མཆོག་འདི། རྣལ་འབྱོར་པ་ཡི་རྟེན་དུ་བྱས། སྲོག་དང་བྲལ་ཡང་དེ་མི་འབྲལ། ནོར་གྱི་དམ་པ་ཡིན་ནམ་མནོ་ཟེར། དེ་བཟུམ་སྦེ་གི་ཏེ་ད་རྒྱལ་པོ་འདི་ཚུ་ལུ་འཁོར་ལོ་རིན་པོ་ཆེ་ལ་སོགས་པའི་རྒྱལ་སྲིད་སྣ་བདུན་ཨིན་པས། ད་རྣལ་འབྱོར་པ་ཆོས་འབད་མི་འདི་ཚུ་ལུ་ཏེ་དད་པ་ཤེས་རབ་ཚུལ་ཁྲིམས་ཁྲེལ་ཡོད་ཀྱི་བསམ་པ་བསམ་གཏན་བརྩོན་འགྲུས་ཐོས་པ་འབདཝ་ད་ལུ་ཨ་ནི་རྒྱལ་སྲིད་སྣ་བདུན་འདི་ཏེ་རྣལ་འབྱོར་པའི་གི་རྟེན་ནི་རྒྱན་ཆ་ཨིན་ཟེར་གསུངསམ་མས། སྲོག་དང་བྲལ་ཏེ་འབད་ས་ཅིག་རུང་དེ་བཟུམ་མའི་གི་ཏེ་དད་པ་ལ་སོགས་པའི་གི་རྒྱལ་སྲིད་སྣ་བདུན་དེ་དང་ཁ་མི་འབྱལ་གསུངས་མས། ཨ་ནི་རྒྱལ་སྲིད་སྣ་བདུན་དེ་རྒྱུ་ནོར་ལོངས་སྤྱོད་ཀྱི་ནང་ལས་ཏེ་མཆོག་ཏུ་གྱུར་པ་ཨིན་ཟེར་མནོཝ་མས། དེ་འབདཝ་ལས་བརྟེན་རྒྱལ་པོ་གིས་རྒྱལ་སྲིད་སྣ་བདུན་རྒྱུ་ནོར་ལོངས་སྤྱོད་དེ་ཚུ་ལུ་སེམས་མི་ཤོར་ཡི་ཟེར། ཏེ་ཨ་ནི་སྦེ་གསུངས་སྦེ་འབད་སྦེ་དེ་ལས་རྒྱལ་པོའི་ལོངས་སྤྱོད་མི་འགྱུར། མཁས་པའི་ཐ་སྙད་སྙན་འགྱུར། དེ་ཀུ་རེ་ཡིན་ཏེ་མགུར་མ་ལགས། ཏེ་མཁས་པའི་གི་ཐ་སྙད་དོན་ཉམས་སུ་ལེན་ནི་ག་ནི་མེད་པའི་གི་ཏེ་མཁས་པའི་གི་ཁ་ཚིག་སྐམ་འདི་ལུ་ཏེ་སེམས་མི་ཤོར་ཡི། དེའི་སྣང་བ་ལུ་མི་ཧེམ་པས་ཟེར། ད་ཨ་ནི་སྦེ་གསུངས་ཏེ་སྦེ་ཏེ་རྒྱུད་གྲྭ་ཨིན་ཟེར་ཨ་ནི་སྦེ་གསུངས་གསུངསམ་ཨིན་པས། རྒྱལ་པོའི་ལོངས་སྤྱོད་མི་འགྱུར། མཁས་པའི་ཐ་སྙད་སྙན་འགྱུར། དེ་ཀུ་རེ་ཡིན་ཏེ་མགུར་མ་ལགས། ད་རྒྱལ་པོའི་རྒྱུ་ནོར་ལོངས་སྤྱོད་ལས་སེམས་མི་ཤོར་ཡི་ཟེར། ད་རྗེ་བཙུན་རས་ཆུང་ལུ་ད་རྒྱུ་ནོར་ལོངས་སྤྱོད་ནང་ལས་རྒྱུ་ནོར་ལོངས་སྤྱོད་ཀྱི་དམ་པ་དྲག་ཤོས་ད་དད་པ་བརྩོན་འགྲུས་དྲན་པ་འདི་ཚུ་ཡོདཔ་ལས་བརྟེན་ཏེ་རྒྱལ་པོའི་ལོངས་སྤྱོད་རྒྱལ་སྲིད་སྣ་བདུན་འདི་ཚུ་ལུ་སེམས་ཤོར་དགོཔ་མིན་འདུག་ཟེར། ད་མཁས་པ་འདི་ཚུ་གིས་དོན་ཉམས་སུ་ག་ནི་ལེན་ནི་མེད་པའི་ཁ་ལས་ཏེ་ཚིག་སྐམ་རྫོགས་ནི་མེད་པའི་བཤད་པའི་གི་ཐ་སྙད་འདི་ལུ་ཏེ་ཉན་དགོཔ་མིན་འདུག། དེ་ལུ་ཏེ་སེམས་ཤོར་དགོཔ་མིན་འདུག་ཟེར། དེ་ཚུ་ག་ར་རྒྱུད་གྲྭ་སྦེ་ཞུཝ་ཨིན་ཟེར། ད་ཨ་ནི་སྦེ་རྒྱལ་པོ་དཔོན་འདི་ལུ་དེ་སྦེ་གསུངས་ཡི་ཟེར། དེ་ལས་རྗེ་བཙུན་རས་ཆུང་ཨ་ནི་ཡར་ཀླུང་ལུ་དཔོན་འདི་འབད་ས་ད་ལྷ་ལྕམ་གྱི་ཡར་དཔོན་འདི་འབད་ས་ལུ་ཏེ་ལོ་གསུམ་བཞུགས་ཅི་ཟེར་མས། ཏེ་རྗེ་བཙུན་རས་ཆུང་ལུ་གཡུས་གཉིས་ཡོད་དོ་མས། ད་ཨ་ནི་གཡུས་གཉིས་ཡོདཔ་ད་ལུ་གཡུས་གཅིག་འདི་ད་ཨ་ནི་རྒྱལཔོ་འདི་གི་སྲསམོ་ད་ལྷ་ལྕམ་ལྷ་གཅིག་ཟེར་ཨ་ནི་རྒྱལ་པོ་འདི་གི་སྲསམོ་འདི་ཨ་ནི་ལུ་གནང་མནོ་བའི་རེ་བ་བསྐྱེད་དེ་སྦེ་ཏེ་མོ་གིས་ཏེ་རྗེ་བཙུན་རས་ཆུང་ལུ་ཏེ་ཞབས་ཏོག་བསྙེན་བཀུར་འདི་ཚུ་མ་ཐུབ་ཐུབ་སྦེ་ཞུ་ཡི་ཟེར་མས། ཏེ་གཡུས་གཅིག་ད་མཛེས་མོ་ཟེར་བུད་མེད་ཅིག་ཡོད་དོ་མས། དེ་ལུ་ཏེ་གནང་ནུག་མས། དེ་ལས་གཡུས་གཅིག་ཨ་ནི་སྦེ་ཏེ་མི་ཧོམ་རྐྱབ་འོང་མི་འདི་ལུ་མི་ཧོམ་རྐྱབ་འོངམ་ད་ལུ་ཨ་ནི་ལུ་གནང་དཔ་མས། ད་ཨ་ནི་ལྷ་ལྕམ་གྱིས་ཤེས་ཏེ་སྦེ་དེ་གིས་མོ་ཙིགཔ་ཟ་སྟེ་སྦེ་ཏེ་རྗེ་བཙུན་རས་ཆུང་ལུ་ཏེ་སྐུར་པ་ལེ་ཤ་ཅིག་བཏབ་སྟེ་སྦེ་ཏེ་མོ་གིས་རྗེ་བཙུན་རས་ཆུང་ལུ་ཏེ་སྐུར་པ་བཏབ་ཨ་ནི་སྦེ་འདྲ་མི་འདྲ་ཅིག་འབདཝ་ད་ལུ་དེ་གིས་རྗེ་བཙུན་རས་ཆུང་ཐུགས་སྐྱོ་སྟེ་སྦེ་ད་རྐྱེན་ངན་པ་གྲོགས་སུ་ཤར་ཏེ་སྦེ་ཏེ་དོ་རུང་ལོག་སྟེ་ཡར་ཀླུང་བུད་ད་གཡུས་ཡར་ཀླུང་ལས་ཏེ་མར་བླམ་རྗེ་བཙུན་རིན་པོ་ཆེ་གི་སྐུ་མདུན་ལུ་ཏེ་བྱོན་ནི་སྦེ་ཐུགས་ཐག་བཅད་དེ་སྦེ་བྱོན་ཡི་ཟེར་མས། ད་རྗེ་བཙུན་རས་ཆུང་ཡར་བོད་ཡུལ་ལས་ཏེ་མར་རྗེ་བཙུན་རིན་པོ་ཆེ་བཞུགས་ས་ལུ་བྱོནམ་ད་ལུ་ཨ་རྟག་འབད་བ་ཅིན་བོང་ཀུ་གིས་ཟླཝ་གཉིས་འགོར་དོ་ཨིན་པས། ཨ་ནི་གི་ལམ་འདི་ཏེ་རྗེ་བཙུན་རས་ཆུང་གི་རླུང་གི་ནུས་པ་ལུ་བརྟེན་ཏེ་སྦེ་ཞག་གཉིས་ནང་ལུ་ཏེ་ཡར་ཡུལ་ལས་མར་རྗེ་བཙུན་རིན་པོ་ཆེ་བཞུགས་ས་ལུ་ཕེབས་ཚུགས་ཅི་ཟེར་མས། ད་དེའི་སྐབས་ལུ་རྗེ་བཙུན་རིན་པོ་ཆེ་འབྲི་ཆུ་ཕུ་ཟེར་མི་འདི་ནང་ལུ་ཏེ་ད་མཚམས་སྦེ་ཏེ་བཞུགས་པ་དང་ཏེ་ཁ་ཐུག་རྐྱབ་བཅུག་མས། རྗེ་བཙུན་རིན་པོ་ཆེ་མར་རྗེ་བཙུན་རས་ཆུང་མར་རྗེ་བཙུན་རིན་པོ་ཆེ་གི་སྐུ་མདུན་ལུ་བྱོན་པའི་སྐབས་ལུ་རྗེ་བཙུན་རིན་པོ་ཆེ་མཚམས་སྦེ་བཞུགས་ནུག་ཟེར་མས། ཏེ་ཨིན་རུང་ད་རྗེ་བཙུན་རིན་པོ་ཆེ་གི་སློབམ་ཏེ་རས་པ་ཟེར་སྐུ་གཟུགས་ཁ་ལུ་ན་བཟའ་རས་དཀརཔོ་རེ་བཞེས་སྦེ་བཞུགས་མི་འདི་གིས་རས་པ་ཟེར་ཞུཝ་ཨིན་པས། ཨ་ནི་རས་པ་འདི་ཚུ་གིས་ཏེ་ད་ཕེབས་བསུ་སྣེ་ལེན་འདི་ཚུ་མ་ཐུབ་ཐུབ་སྦེ་ཞུ་ཡི་ཟེར་མས། དེ་ལས་རྗེ་བཙུན་རིན་པོ་ཆེ་སྐུ་མཚམས་གྲོལཝ་ད་ལུ་ཏེ་ད་རྗེ་བཙུན་རིན་པོ་ཆེ་གིས་ཚོགས་དང་གཏོར་མ་གི་རྒྱུ་འདི་ཚུ་འབག་ཤོག་ཟེར་གསུངས་ཏེ་སྦེ་ཏེ་རས་ཆུང་གིས་ཏེ་ཚོགས་འཁོར་གྱི་རྒྱུ་ཏེ་ཚོགས་དང་འདི་ཚུ་ཏེ་ད་རྒྱས་ཤིང་རྒྱས་པ་སྦེ་བསྣམས་ཏེ་སྦེ་ཏེ་རྗེ་བཙུན་རིན་པོ་ཆེ་སྐུ་མདུན་ལུ་བྱོན་ཏེ་སྦེ་རྗེ་བཙུན་རིན་པོ་ཆེ་མཇལ། ཏེ་རྗེ་བཙུན་རིན་པོ་ཆེ་ལུ་ཕྱག་འཚལ་ཏེ་སྦེ་ཏེ་འབད་བའི་སྐབས་ལུ་ཏེ་ཧེ་མ་ད་རྗེ་བཙུན་རས་ཆུང་གིས་ད་གནང་མི་གི་གཡུས་འདི་ད་རྗེ་བཙུན་རས་ཆུང་གིས་ཏེ་མི་སྤྱང་ཀ་ཧོམ་རྐྱབ་མི་ཅིག་དང་མཛེས་མོ་ལུ་གཡུས་གནང་ཡི་པ་སྨོ། ཨ་ནི་གཡུས་འདི་ཏེ་རྗེ་བཙུན་རིན་པོ་ཆེ་གི་མཎྜལ་གྱི་ཏེ་ལྟག་ལུ་སྡོད་ནུག་ཟེར་མས། ད་ཨ་ནི་རྗེ་བཙུན་རིན་པོ་ཆེ་གིས་ཏེ་ད་ཧོམ་རྐྱབ་མི་ཅིག་ལུ་སྤྲུལ་ཏེ་སྦེ་ད་རྗེ་བཙུན་རས་ཆུང་ཏེ་ཡར་ལས་ལོག་སྟེ་སྦེ་ད་ཡར་སྡོད་མ་བཅུག་པར་ཡར་ལས་ལོག་སྟེ་སྦེ་ཏེ་རྗེ་བཙུན་རིན་པོ་ཆེ་སྐུ་མདུན་ལུ་འབོ་ནི་གི་དོན་དག་ལུ་ཧོམ་རྐྱབ་མི་ཅིག་ལུ་སྤྲུལ་ཏེ་སྦེ་ཏེ་རྗེ་བཙུན་རས་ཆུང་ལས་ད་ཨ་ནི་གཡུས་འདི་བྱིན་པ་ཞུ་ཞུཝ་ཨིན་པས། དེ་གི་རྐྱེན་གྱིས་སྦེ་ཏེ་ལྷ་ལྕམ་དང་དཔོན་གཉིས་ཆ་ར་ཏེ་སྒོམ་ཁྲིད་ཏེ་ད་རྗེ་བཙུན་རས་ཆུང་ལུ་སྐུར་པ་བཏབ་དེ་སྦེ་འབད་ནི་དེ་གིས་རྗེ་བཙུན་རིན་པོ་ཆེ་ཐུགས་སྐྱོ་སྟེ་སྦེ་ཏེ་ལོག་མར་རྗེ་བཙུན་རིན་པོ་ཆེ་སྐུ་མདུན་ལུ་བྱོན་ནི་སྦེ་ཐུགས་ཐག་བཅད་གནང་གནངམ་ཨིན་པས་པ། ད་ཨ་ནི་སྦེ་རྗེ་བཙུན་རས་ཆུང་མར་ད་རྗེ་བཙུན་རིན་པོ་ཆེ་སྐུ་མདུན་ལུ་ལྷོདཔ་ལས་གཡུས་འདི་ཨ་ནི་མཎྜལ་གྱི་ལྟག་ལུ་འདུག་ཟེར་མས། དེ་གིས་རྗེ་བཙུན་རས་ཆུང་ཡང་ཏེ་གཟུགས་ཁ་ལས་བ་སྤུ་འདི་ཚུ་ཡར་ལངས་སྦེ་ཏེ་གཟུགས་འདི་ཚུ་ཏེ་ཨ་ཙི་མ་འདྲཝ་སྦེ་ཨ་ནི་སྦེ་ཏེ་འབད་ཡི་ཟེར་མས། དེ་གི་རྐྱེན་འབད་དེ་སྦེ་ཏེ་རྗེ་བཙུན་རས་ཆུང་ད་འཁོར་བ་ལུ་ཏེ་ཞེན་པ་གཏིང་ནས་ར་ལོག་ཅི་ཟེར་མས། ད་ཨ་ནི་ཕར་ལྟབ་ལས་ད་རྗེ་བཙུན་རས་ཆུང་གིས་རྗེ་བཙུན་རིན་པོ་ཆེ་གིས་ག་མཛད་དོ་བཟུམ་སྦེ་རྗེ་བཙུན་རིན་པོ་ཆེ་གི་རྣམ་ཐར་ཏེ་མི་ཚེ་གང་ཏེ་ད་རྗེ་བཙུན་རིན་པོ་ཆེ་བཟུམ་སྦེ་བཞུགས་ནི་སྦེ་རྗེ་བཙུན་རིན་པོ་ཆེ་གིས་ག་མཛད་དོ་བཟུམ་སྦེ་མཛད་ནི་སྦེ་ཏེ་དམ་བཅའ་ཏེ་ཡང་ནས་ཡང་དུ་ཏེ་མཛད་གནང་ཡི་ཟེར་མས། ཏེ་ད་རྗེ་བཙུན་རས་ཆུང་གི་ཐུགས་རྒྱུད་ལུ་སྒོམ་རོ་གཅིག་གི་རྟོགས་པ་འཁྲུངས་ཏེ་འབད་ས་ཅིག་རུང་ཏེ་ད་རྗེ་བཙུན་རས་ཆུང་ཏེ་མར་རྗེ་བཙུན་རིན་པོ་ཆེ་བཞུགས་ས་ལས་ཕར་ཡར་བོད་དབུས་གཙང་ལུ་བྱོན། དེ་ལས་ཡར་ལུ་ལྷོདཔ་ད་ལུ་ ད་ཨ་ནི་བོད་དབུས་ཀྱི་དཔོན་འདི་འབད་ས་ལུ་ཏེ་ལྷ་ལྕམ་དང་གཅིག་ཁར་ལུ་ཏེ་བཞུགས་འབད་ནི་འདི་གིས་ཨ་ནི་གིས་ཏེ་ཁོ་ར་གི་ཏེ་ད་འཛོལ་བ་ནོར་འཁྲུལ་ལུ་བརྟེན་ཏེ་སྦེ་ཏེ་འདི་གི་ཚུལ་གྱིས་འབད་ཞིན་ན་ཕར་ཟུར་ཁ་ཅིག་ཁར་ལུ་བཞུགས་བཞུགསཔ་ཨིན་ཟེར་མས། ཏེ་དེ་ལས་རྗེ་བཙུན་རིན་པོ་ཆེ་གིས་ད་བུ་རས་ཆུང་འདི་ངེ་གི་སློབ་མ་དང་པོ་ཨིན། ཏེ་ཁོ་ལོག་འོང་ནི་འདི་གིས་ང་གནམ་མེད་ས་མེད་སེམས་དགའ་ཡི། ད་ད་རུང་ཕྱི་རུ་ཁོ་ལོག་འོང་པའི་གི་སྣ་ལེན་བཟུམ་ཅིག་སྦེ་ང་གིས་ཁོ་ལུ་དབང་ཅིག་གནང་ནི་ཨིན་ཟེར། ཏེ་ད་རྗེ་བཙུན་རས་ཆུང་ཁོ་ར་ལུ་སྙིང་རྗེ་དང་དད་པ་ཅིག་འདུག། དེ་སྙིང་དུ་བསྟེན་ཏེ་སྦེ་ཏེ་ད་རྗེ་བཙུན་རས་ཆུང་ཡང་བཙད་པོ་དང་གཅིག་ཁར་ལུ་ལྷ་ལྕམ་དང་གཅིག་ཁར་ཏེ་སྡོད་མ་དགོ་པར་ལོག་ནཱ་ང་འབད་སར་ལྷོད་མི་འདི་དེ་ལས་བརྟེན་ཏེ་ཨིན། ད་ང་མེད་པ་ཅིན་ཏེ་རྗེ་བཙུན་རས་ཆུང་ཁོ་ར་ཡང་ཏེ་བཙད་པོ་འདི་འབད་སར་ལྷ་ལྕམ་དང་གཅིག་ཁར་ར་ལུས་སོ་འོང་ཟེར། ད་ཨ་ནི་སྦེ་དེ་ཚུ་གི་ལོ་རྒྱུས་དེ་གསུངས་གནང་ཡི་ཟེར་མས། དེ་ལས་དེའི་སྐབས་ལུ་རྗེ་བཙུན་རིན་པོ་ཆེ་གིས་གྲུབ་ཐོབ་བླ་མའི་བྱིན་རླབས་ནུས་པ་ཅན། རྣལ་འབྱོར་མི་ལའི་རྫུ་འཕྲུལ་གནད་ཀ་ཅན། ཁྱོད་རས་ཆུང་སྙིང་རྗེ་གཏོང་ཕོད་ཅིང་། གཡུ་མཛེས་ཕོ་ལ་བྱིན་པའི་མི་ལུས་ལེན། མདོ་ནོར་བདེ་མཆོག་གི་དབང་ཡོན་མཛོད། གྲུབ་ཐོབ་བླ་མ་འདི་ཚུ་གི་བྱིན་རླབས་ནུས་པ་ཆེ་དྲགས་ཨིན། རྣལ་འབྱོར་མི་ལ་རས་པ་ངེ་གི་རྫུ་འཕྲུལ་འདི་ཏེ་ཕར་དོན་དག་ཁ་ཤས་སར་སྟོན་མ་གཏོགས་ཡོད་ཚད་མེད་ཚད་ལུ་སྟོན་ནི་མེད། རས་ཆུང་ཁྱོད་ལུ་སྙིང་རྗེ་དང་ཏེ་གཏོང་ཕོད་ཀྱི་སེམས་འདུག་ཟེར། དེ་འབདཝ་ལས་བརྟེན་ཁྱོད་ཀྱིས་མཛེས་ཕོ་ལུ་བྱིན་པའི་སྐབས་ལུ་ཏེ་རྗེ་བཙུན་མི་ལ་ང་གིས་ད་མཛེས་ཕོ་ལུ་སྤྲུལ་ཏེ་སྦེ་མི་སྤྱང་ཀ་སྤྲུལ་ཏེ་སྦེ་ལེན་ལེནམ་ཨིན། ཨ་ནི་གཡུ་འདི་ད་རེས་ང་གིས་ཁྱོད་ལུ་བདེ་མཆོག་གི་དབང་གནང་བའི་སྐབས་ལུ་དབང་གི་ཡོན་སྦེ་འབད་སྨ་རེ་ཟེར། ད་ཨ་ནི་སྦེ་མགུར་མ་འདི་གསུངས་གནང་ཡི་ཟེར། ཏེ་རྗེ་བཙུན་རས་ཆུང་ཁོ་ར་གི་ཏེ་འཛོལ་བ་ལུ་བརྟེན་ཏེ་སྦེ་ཏེ་ད་རྗེ་བཙུན་རིན་པོ་ཆེ་ལུ་ཞུ་མ་ཁོམ་པར་སྡོདཔ་ད་ལུ་ཏེ་རྗེ་བཙུན་རིན་པོ་ཆེ་གིས་ཨ་ནི་སྦེ་གསུངམ་ལས་བརྟེན་ཏེ་སྦེ་དེ་གིས་རྗེ་བཙུན་རས་ཆུང་ཡང་ཏེ་བླ་མ་ལུ་ཞུ་ནི་གི་སྤོབས་པ་སྐྱེས་ཏེ་སྦེ་ཏེ་བླ་མ་རྗེ་བཙུན་རིན་པོ་ཆེ་དང་མཆེད་གྲོགས་དེ་ཚུ་གི་སྐུ་མདུན་ལུ་ཏེ་ཁོ་ར་གི་ཏེ་ཉེས་པ་འཛོལ་བ་བཤགས་པའི་གི་མགུར་མ་འདི་དེ་སྦེ་ཕུལ་ཡི་ཟེར་མས། ང་གིས་ཁ་ཆེ་བཀྲམ་པའི་བོན། ཞལ་ལྕེ་ཕེ་ཕེ་སྙན་ཡིན་ཞུ། ཤ་ཆང་མང་པོ་ཡིད་དང་ནི། ཁྲེལ་མེད་བརྗོད་པ་མི་དྲག་ཡིན། ཕ་བླ་མའི་གསུང་ལ་མཐོལ་ལོ་བཤགས་ཟེར། ཏེ་ཁ་ལས་ཏེ་ལོ་རྒྱུས་འདྲ་མི་འདྲ་བཤད། དེ་ལས་ཏེ་ད་དེ་བདེན་དེ་རྫུན་ཟེར་དེ་བཟུམ་མའི་གི་བདེན་རྫུན་གྱི་ཏེ་ཞལ་ལྕེ་འབད་དེ་སྦེ་ཏེ་ཁ་ལས་ལོ་རྒྱུས་ལེ་ཤ་ཅིག་ཏེ་ཡར་བཤད་དེ་སྦེ་ཕལ་སྡོད་མི་དེ་དམྱལ་བ་ནང་ལུ་སྐྱེ་ནི་རྒྱུ་ཨིན་ཟེར། ཤ་དང་ཆང་ཆ་ཁྱབ་དེ་ཡི་དྭགས་ནང་ལུ་སྐྱེ་ནི་གི་རྒྱུ་ཨིན་ཟེར། ཏེ་དེ་ལས་ཕ་བླ་མའི་གི་གསུང་ལུ་ད་དེ་ཚུ་གི་ཉེས་པ་འབདཝ་དེ་ཚུ་ཏེ་ད་བཤགས་པ་ཕུལ་མས། སྐྱིད་འདོད་བསམ་པ་ངན་པའི་རྒྱུ། གྲགས་འདོད་སྤྱོད་པ་མི་གཙང་ཞིང་། ཁེ་འདོད་སྡིག་པའི་ལས་བསགས་པ། ཕ་བླ་མའི་ཐུགས་ལ་མཐོལ་ལོ་བཤགས་ཟེར། དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་ནི་གི་བསམ་པ་ངན་པའི་གི་རྒྱུ་རང་གི་གཏམ་སྙན་གྲགས་སྡོད་ནི་གི་མནོ་བསམ་དེ་ཚུ་ཨིན་ཟེར། ཏེ་རང་ཁེ་འདོད་དགོ་རོགས་གུས་ཕོག་དོ་རེ་ཁེ་མེད་སྦེ་ཏེ་མནོ་བསམ་བཏང་སྟེ་སྦེ་དེ་གིས་སྡིག་པའི་གི་ལས་བསགས་སོངམ་དེ་ཚུ་ག་ར་ཏེ་ཕ་བླ་མ་རྗེ་བཙུན་རིན་པོ་ཆེ་གི་ཐུགས་ལུ་མཐོལ་ལོ་བཤགས་ཟེར་བཟོད་པ་ཕུལ་མས། ཡུལ་ངན་གྲོང་དུ་འཁྱམས་པ་ལ། དཀྱིལ་འཁོར་རྙིང་པའི་སྒྲུབ་པ་བྱ། ད་རྗེ་བཙུན་རས་ཆུང་ཁོ་ར་ཡང་དཔོན་འདི་གི་ཁྱིམ་ནང་ལུ་ཏེ་ལོ་གསུམ་དེ་བཞུགས་སྡོདཔ་སྨོ། དེ་མིན་འདི་གིས་རྣལ་འབྱོར་ཡུལ་ངན་པ་གཡུས་ཁ་ལུ་འཁྱམས་སྡོད་ནི་འདི་གིས་ཏེ་ད་ཡི་དམ་གྱི་ལྷ་ཡི་གི་བསྙེན་སྒྲུབ་ཏེ་འདི་ཚུ་ད་བཏང་མ་ཚུགས་པར་རྒྱུན་ཆད་འགྱོཝ་མས་ཟེར། དེ་ལས་ད་ང་བཅས་ར་བཀའ་བསྒོ་སྦེ་བྱབས་ཁྲུས་སྦེ་ཨ་ནི་བཟུམ་མའི་གི་ཏེ་འདྲེ་འདི་ཚུ་བཏུལ་ནི་གི་ཏེ་ཕྲིན་ལས་ཀྱི་ཏེ་ཟབ་མོ་སྔགས་ཀྱི་ནུས་པ་འདི་ཚུ་ཤོར་འགྱོཝ་ཨིན་པས་ཟེར། བྱ་བ་མང་པོའི་བསམ་ཤེས་ཀྱིས། ཏིང་འཛིན་བཟང་པོའི་སྒོམ་འཕྲོ་ཆད། བདེ་སྡུག་མང་པོའི་ཕྲིན་ལས་ཀྱིས། ཟབ་མོ་སྔགས་ཀྱི་ནུས་པ་ཤོར་ཟེར། ཏེ་ལཱ་ཨ་ནི་འབད་དགོ་པས་ཨ་ནི་འབད་དགོ་ཟེར་མནོ་བསམ་ལེ་ཤ་བཏང་སྟེ་སྦེ་དེ་གིས་ཏིང་ངེ་འཛིན་བཟང་པོ་དེ་ད་སྒོམ་མ་ཚུགས་པར་སྒོམ་འཕྲོ་ཆད་འགྱོཝ་མས་ཟེར། དེ་ཚུ་ག་ར་དཀྱིལ་འཁོར་ལྷ་ཡི་དྲུང་དུ་མཐོལ་ལོ་བཤགས་ཟེར། དཀྱིལ་འཁོར་གྱི་ལྷ་ཚོགས་ཀྱི་སྐུ་མདུན་ལུ་བཤགས་པ་ཕུལཝ་ཨིན་ཟེར་གསུངས། གནས་མལ་བཟང་པོའི་འདུག་ས་དེ། བདག་ལྟ་གཞན་ལས་ཁྱད་པར་ཅན། རང་ཕམ་ཁུར་དུ་མ་ནུས་པ། མཆེད་གྲོགས་སྤུན་ལ་མཐོལ་ལོ་བཤགས་ཟེར། ཏེ་རང་ཕམ་ཁ་ལེན་མ་ཚུགས་པར་འབདཝ་ཏེ་རང་ར་ཨིན་ཅི་མིན་ཅི་རྒྱལ་དགོ་ཟེར་དེ་བཟུམ་སྦེ་མནོ་སྟེ་སྦེ་ཏེ་མང་ཤོས་ཀྱིས་རང་ཕམ་ཁ་དེ་ལེན་མི་ཚུགས་སྨོ། ཨ་ནི་བཟུམ་རང་ཕམ་ཁ་ལེན་མ་ཚུགས་པ་ལ་སོགས་པའི་ཉེས་པ་དེ་ཚུ་ཏེ་མཆེད་གྲོགས་རྡོ་རྗེ་སྤུན་དེ་ཚུ་གི་སྐུ་མདུན་ལུ་ཏེ་མཐོལ་ལོ་བཤགས་ཟེར་ཏེ་བཟོད་པ་ཨ་ནི་སྦེ་ཕུལ་ཕུལཝ་ཨིན་པས། ཉེས་པ་ཨ་ནི་སྦེ་བཤགས་པ་ཕུལ་ཕུལཝ་ཨིན་པས། ཏེ་རྗེ་བཙུན་རས་ཆུང་གིས་བླ་མ་དང་མཆེད་གྲོགས་དེ་ཚུ་སྐུ་མདུན་ལུ་ཏེ་ཁོ་རའི་གི་ཉེས་པ་དེ་ཚུ་བཤགས་པ་ཕུལཝ་ད་ལུ་དེ་གིས་རྗེ་བཙུན་རིན་པོ་ཆེ་གནམ་མེད་ས་མེད་ཐུགས་མཉེས་ཏེ་སྦེ་ད་མཁས་པའི་གི་ལྟུང་བ་འདི་ཡང་ང་བཅས་ར་མི་ག་ནི་ཡང་མ་ཤེསཔ་གི་བླུན་པོ་གི་ཉེས་པ་འབད་བ་ཅིན་ཉེས་པ་ལྕི་དྲགས་ཨིན། མཁས་པ་དེ་ཚུ་ཉེས་པ་འབད་དེ་འབད་སོ་ཅི་རུང་ཉེས་པ་ཡང་བ་ཨིན་ཟེར་མི་ད་ནཱ་ངེ་གི་སློབ་མ་རྗེ་བཙུན་རས་ཆུང་བཟུམ་ལུ་སླབ་ཨིན་ཟེར་དེ་སྦེ་བཀའ་གནང་ཡི་ཟེར་མས། དེ་ལས་རྗེ་བཙུན་དཔོན་སློབ་ད་རྗེ་བཙུན་རིན་པོ་ཆེ་དང་རྗེ་བཙུན་རས་ཆུང་ད་ཡར་བྲག་དཀར་རྟ་སོ་ནང་ལུ་བྱོན་ཡི་ཟེར་མས། ད་རྗེ་བཙུན་རིན་པོ་ཆེ་འགོ་དང་པ་ཉམས་ལེན་གནང་ས་དེ་བྲག་དཀར་རྟ་སོ་འབད་དོ། ཨ་ནཱ་ལུ་བྱོན་ཡི་ཟེར་མས། དེ་ལས་བྲག་དཀར་རྟ་སོ་ལུ་ཏེ་སྙན་བརྒྱུད་ཀྱི་ཡང་སྙིང་གཞི་ལམ་འབྲས་གསུམ་གྱི་ཆོས་ཉིད་དྲི་མེད། དེ་བཟུམ་སྦེ་ཏེ་གདམས་ངག་ད་མང་རབས་ཅིག་ཏེ་གདམས་ངག་ཡོངས་སུ་རྫོགས་པ་སྦེ་ཏེ་རྗེ་བཙུན་རས་ཆུང་ལུ་བྲག་དཀར་རྟ་སོ་ལུ་སྦེ་རྗེ་བཙུན་རིན་པོ་ཆེ་གིས་གནང་ཡི་ཟེར་མས། ད་དེ་གི་སྐབས་ལུ་རྗེ་བཙུན་རས་ཆུང་རྗེ་བཙུན་རིན་པོ་ཆེ་ལུ་གདམས་ངག་ཡོངས་སུ་རྫོགས་པ་གསན་སྦེ་འབད་ཚར་བའི་སྐབས་ལུ་ད་ ད་རྗེ་བཙུན་རིན་པོ་ཆེ་གི་སློབམ་ཏེ་ད་གསརཔ་ཡོད་དོ་མས་ལགས། རས་པ་གསརཔ་ཟེར། ད་ཁོང་ཆ་ཁྱབ་ལུ་ཁོང་ཆ་ཁྱབ་གོ་ལ་ན་བཟའ་འདི་རས་དཀརཔོ་ཅིག་བཞེས་བཞུགས་ནི་འདི་གིས་རས་པ་ཟེར་ཞུཝ་ཨིན་པས། ཨ་ནི་རས་པ་སློབམ་གསརཔ་འདི་ཚུ་གིས་སླབ་ཨིན་ཟེར་མས། ད་སྐྱེ་བ་དང་ཤི་བ་ད་སྐྱེ་ཤི་གི་ཉམས་ལེན་ལུ་གདེང་ཚུད་ཚར་ཡི་ཟེར། ད་སྐྱེ་ཤི་ལུ་གདེང་ཚུད་ཚར་ཡི་ཟེར་མི་འདི་ཏེ་ད་ཉམས་ལེན་མཛད་དེ་སྦེ་ད་ཤི་སྟེ་འབད་ས་ཅིག་རུང་འཇིགས་སྣང་མེདཔ་ཏེ་བཟོ་ཚརཝ་ཨིན་ཟེར་སླབ་པའི་གི་ལོ་རྒྱུས་ཨིན་པས། ཏེ་ཨ་ནི་སྦེ་སླབ་ད་ལུ་རས་ཆུང་རྡོ་རྗེ་གྲགས་པ་གིས་ཁོང་ཆ་ཁྱབ་ལུ་མགུར་མ་འདི་དེ་སྦེ་གསུངས་ཡི་ཟེར་མས། རྗེ་བླ་མའི་སྐུ་ལ་གསོལ་བ་འདེབས། བདག་འཆི་བར་དྲན་པར་བྱིན་གྱིས་རློབས། སྤྲང་པོ་མ་ལུས་སྐྱེས་ནས་སུ། འཆི་བདག་བདུད་ཀྱི་བྱ་དང་འཇུག། ཧ་ཅང་ལེ་ལོ་མ་བྱེད་དང་། འཇིག་རྟེན་འདི་ན་ཚོང་འདུས་ས། ཚོང་འདུས་འདི་ནི་དགེ་ལ་ཁད། སྒྱུ་མའི་ལུས་པོ་འཇིག་ལ་ཉེ། སྒྱུ་མའི་ལུས་ཀྱི་བསླུ་ལུགས་འདྲ་ཟེར། ད་འཆི་བ་སེམས་ཁ་ལུ་དྲན་བཅུག་ཟེར་བླ་མ་ལུ་གསོལཝ་བཏབ་ཨིན་པས། ཏེ་ང་བཅས་ར་སྤྲང་པོ་འདི་ཨའི་ལས་སྐྱེས་ཚར་བའི་སྒང་ལས་ཏེ་ད་འཆི་བདག་གི་བདུད་འདི་ཏེ་ང་བཅས་སྐྱེ་བ་དང་མཉམ་དུ་བྱུང་ཟེར་མས། ང་བཅས་སྐྱེས་ཚརཝ་ཅིག་ལས་འགོ་བཙུགས་ཏེ་ང་བཅས་དང་མཉམ་དུ་ཏེ་ཤི་ནི་གི་བདུད་འདི་གཅིག་ཁར་ར་ཡོད་ཟེར་མས། དེ་འབད་ནི་འདི་གིས་ང་བཅས་ཆ་ཁྱབ་ཏེ་ཤི་སྤྲོ་བཏོན་ཚེ་ཤུལ་མ་གི་མནོ་བསམ་མ་བཏང་པར་ཆོས་ཟེར་མི་འདི་ཏེ་ད་ལན་ཆུང་ཀུ་ཅིག་ར་མ་གྲུབ་པས་མ་འབད་ལེ་ལོ་མ་བྱེད་ཟེར་གསུངས་མས། ང་བཅས་ཚེ་འདི་དང་ཚོང་འདུས་ཟེར་ཏེ་ང་བཅས་ར་ད་རེས་ནངས་པ་ཁྲོམ་ཚོད་བསྲེ་ཁྲོམ་ཚོད་བསྲེ་ཁྲོམ་ཁ་ལུ་ཚོང་འདུས་ཀྱི་སྐབས་ལུ་མི་ལེ་ཤ་འཛོམས་འོང་མས་མེན་ན། ཏེ་ཕྱི་རུ་རང་སོ་སོ་བཙོང་མི་འདི་ཚུ་བཙོང་ཚར་ཉོ་མི་འདི་ཚུ་ཉོ་ཚར་སྒང་ལས་ཏེ་རང་སོ་སོའི་ས་གོ་ནང་འགྱོ་སྟེ་འབད་བའི་སྒང་ལས་ཏེ་ཚོང་འདུས་འདི་སྟོངམ་སྦེ་ལུས་དོ་ཨིན་པས། ཏེ་ད་དང་ཕུ་ཚོང་འདུས་ཀྱི་དུས་ཚོད་ནང་ལུ་ཏེ་མི་འཛོམས་དོ་མས། དེ་ལས་ཕྱི་རུ་ཁམས་ལས་ཏེ་མི་ཅིག་མེདཔ་གྱེས་འགྱོ་དོ་མས། ཏེ་ཨ་ནི་བཟུམ་སྦེ་ཨིན། ཏེ་ག་ར་ཕར་ཁ་གྱེས་འགྱོ་འོང་ཟེར། ང་བཅས་ཀྱི་གཟུགས་འདི་ཕར་འཇིག་འགྱོ་འོང་ཟེར། དེ་འབདཝ་ལས་བརྟེན་ང་བཅས་ར་གི་སྒྱུ་མའི་གི་ལུས་འདི་གིས་ང་བཅས་ར་བསླུ་མགུ་སྐོར་རྐྱབ་འོང་ཟེར་གསུངས་མས། སྤྱིར་དུ་སྡུག་བསྔལ་མང་ལོ་གསུམ། གློ་བུར་ནད་ཀྱིས་འབྱུང་ལོ་གསུམ། ཚེ་འདི་ཉིན་རེ་བོགས་ལས་ཤེས། གྲོགས་པོ་མེད་པར་འགྲོ་འགྲོ་འདྲ། འདོད་ཡོན་འདི་ལ་ཆགས་ལོ་གསུམ། སྣང་བ་འཁྲུལ་པའི་འཁྲི་ལ་ཁད། འཁོར་བ་གཏམ་འཁྱམ་བྱེད་བྱེད་འདྲ་ཟེར། ཏེ་ང་བཅས་ར་འཁོར་བ་འདིའི་སྡུག་བསྔལ་མང་ལོ་མནོ་བསམ་བཏང་བལྟཝ་འདྲཝ། དེ་ལས་ང་བཅས་ར་གློ་བུར་དུ་ན་ཚ་བྱུངམ་མས། གདོན་དང་བགེགས་ཀྱི་གནོད་པ་བྱུངམ་མས། དེ་འབདཝ་ལས་བརྟེན་ཚེ་ད་རེས་ལུ་ང་བཅས་གཉེན་ཉེ་བོ་འདི་ཚུ་དང་གཅིག་ཁར་ཏེ་ཁ་བྲལ་ཏེ་སྦེ་གཅིག་གིས་གཅིག་བཀོ་བཞག་འགྱོ་དགོ་གསུངས་མས། ཆ་རོགས་ག་ཡང་མེད་པར་རང་རྐྱངམ་སྦེ་འགྱོ་དགོ་གསུངས་མས། ད་ཨ་ནི་སྦེ་འགྱོ་དགོ་དེ་འབད་ས་ཅིག་རུང་ང་བཅས་དེ་མ་ཤེས་པར་ང་བཅས་ཆ་ཁྱབ་རྒྱུ་ནོར་ལོངས་སྤྱོད་ལུ་ཆགས་སྡོད་ཐངས་འདི་ཏེ་ལྟཝ་འདྲཝ་འབད་བ་ཅིན་ཏེ་ང་བཅས་ར་བདེན་པ་མེད་པའི་གི་སྣང་བ་འཁྲུལ་པ་དེ་གིས་ཏེ་ང་བཅས་མགུ་སྐོར་ཏེ་སྦེ་ཁྱིད་ས་བལྟ་བ་ཅིན་ང་བཅས་ཆ་ཁྱབ་ཏེ་འཁོར་བ་ནང་ལུ་ཡུན་རིངམོ་སྦེ་འཁྱམས་ཆ་ར་འདྲ་གསུངས་མས། ད་དེ་འོ་དེ་ད་སྒོམ་ཉམས་ལེན་འབད་རིན་ཆེ་འདུག་ཟེར་མས། སྒོམ་ཉམས་ལེན་འབད་རིན་ཆེ་བ་ཨིན་མི་འདི་ད་སྒོམ་ཉམས་ལེན་འབད་ནི་ཆོས་སྒྲུབ་ནི་འདི་ཕྱི་དེ་ཟེར་གསུངས་མས། དེ་འབདཝ་ལས་བརྟེན་ཏེ་བརྩོན་འགྲུས་འབདཝ་འདྲཝ་འབད་བ་ཅིན་ཚེ་འདི་དང་ཕྱི་མ་གཉིས་ཀ་ལུ་བདེ་བ་འོང་ཟེར་གསུངས་མས། བརྩོན་འགྲུས་བྱས་ན་ཤིན་ཏུ་བདེ་ཟེར། ཡང་ཅིག་གསོན་དང་འདིར་ཚོགས་རྣམས། ང་རང་རས་ཆུང་རྡོ་རྗེ་གྲགས། འགྲོ་ས་འོག་མིན་གནས་སུ་ཅིག། རྒྱགས་ཤིང་ཉུང་སྟེ་རང་གིས་ལེན་ཟེར། དོ་རུང་མཆེད་གྲོགས་འདི་ཚུ་གསན་ཤིག། ད་ང་རས་ཆུང་རྡོ་རྗེ་གྲགས་པ་འགྱོ་ས་འདི་འོག་མིན་གྱི་གནས་ནང་ལུ་ཨིན། དེ་འབདཝ་ད་ད་འོག་མིན་གྱི་གནས་ནང་འགྱོ་ནི་གི་རྒྱགས་ཀྱི་ཏེ་ཨ་ཙི་ཉུང་སོ་ཡི་ཟེར། ད་འོག་མིན་གྱི་གནས་ནང་སྐྱེ་ནི་གི་རྒྱུ་སྒྲུབ་ནི་ཏེ་ཨ་ཙི་ཉུང་སོ་ཡི་ཟེར་གསུངས་མས། ཏེ་ག་གིས་འབདཝ་མེན། ང་ར་གིས་ཏེ་དེ་ལས་ད་སྒྲུབ་མ་ཚུགས་པར་སྦེ་ལུས་ལུསཔ་ཨིན་ཟེར་གསུངས་མས། རྗེ་བཙུན་རས་ཆུང་གིས་མགུར་མ་ཨ་ནི་སྦེ་གསུངམ་ད་ལུ་དེ་ལས་དོ་རུང་འདི་ནང་གི་རྗེ་བཙུན་རིན་པོ་ཆེ་གི་སློབ་མ་རས་པ་ལ་ལུ་ཅིག་གིས་སླབ་ཨིན་པས་ཟེར་མས། འཇིག་རྟེན་པ་མི་ནགཔ་ཆ་ཁྱབ་ཀྱི་སྡུག་བསྔལ་དང་འབད་ཐངས་ལུ་བལྟ་བ་ཅིན་ང་བཅས་ཆ་ཁྱབ་ཀྱི་ཏེ་དགའ་ཏོག་ཏོ་སྐྱིད་ཏོང་ཏོ་ཨིན་པས་ཟེར་དེ་སྦེ་སླབ་ད་ལུ་ཏེ་ད་རྗེ་བཙུན་མི་ལ་རྗེ་བཙུན་རིན་པོ་ཆེ་གིས་མགུར་མ་འདི་དེ་སྦེ་གསུངས་ཡི་ཟེར་མས། བུ་དང་ཆུང་མ་ངོ་སོ་སོགས། དེ་གསུམ་རྣལ་འབྱོར་གྱི་བྱིན་ཟ་ཡིན། རྫས་དང་ཡོ་བྱད་ཁེངས་དྲེགས་སོགས། དེ་གསུམ་རྣལ་འབྱོར་གྱི་བར་ཆད་ཡིན་ཟེར། ཨམ་སྲུ་ཨ་ལུ་ངོ་སྲུང་འབད་ནི་འདི་ཏེ་རྣལ་འབྱོརཔ་འདི་ཚུ་གིས་ཉམས་ལེན་འབད་བའི་གི་སྐབས་ལུ་ཏེ་ད་ཕར་བར་ཆད་འཛུལ་ས་བཟུམ་འདི་ཨ་ནི་བཟུམ་ཨིན་ཟེར། དེ་ལས་རྫས་རྒྱུ་ནོར་ལོངས་སྤྱོད་གཏམ་སྙན་གྲགས་ང་རྒྱལ་ཨ་ནི་གསུམ་འདི་ཏེ་རྣལ་འབྱོརཔ་ཆོས་སྒྲུབ་པའི་གི་བར་ཆད་ཨིན་ཟེར། གཉེན་དང་སློབ་མ་ཡོད་དང་གསུམ། དེ་གསུམ་རྣལ་འབྱོར་གྱི་ཤེལ་དོན་ཡིན་ཟེར། གཉེན་ཉེ་འཁོར་སློབ་མ་འཁོར་སློབ་མ་སྦྱིན་བདག་གསུམ་འདི་ཏེ་རྣལ་འབྱོར་ཉམས་ལེན་འབད་ནི་ལུ་ཕར་བཅམ་ཨིན་གསུངས་མས། ཆང་དང་གཉིད་དང་ངལ་དུབ་སོགས། དེ་གསུམ་རྣལ་འབྱོར་གྱི་ཆོམ་པོ་ཡིན་ཟེར། ཆང་འཐུང་ནི་གཉིད་ལོག་ནི་ཏེ་ལེ་ལོ་སྦེ་ལུས་འུ་སྡུག་ཐང་ཆད་སྦེ་ལེ་ལོ་སྦེ་སྡོད་ནི་ཨ་ནི་གསུམ་འདི་རྣལ་འབྱོརཔ་གི་ཆོས་སྒྲུབ་མི་གི་ཨརཝ་ཨིན་ཟེར་མས། ཆོས་ཀྱི་ཉམས་ལེན་འབད་ནི་ཨརཝ་རྐུ་མི་གི་ཆོམ་རྐུན་ཨིན་ཟེར་མས། གཏམ་དང་གད་མོ་ལད་མོ་སོགས། དེ་གསུམ་རྣལ་འབྱོར་གྱི་གཡེང་ས་ཡིན་ཟེར། བཤད་ཐོག་བཏང་ནི་རྒྱུད་གྲྭ་སླབ་ནི་ཏེ་རོགས་ཀྱི་ལུགས་སྲོལ་རྐྱབ་འབད་ནི་ཨ་ནི་བཟུམ་འདི་རྣལ་འབྱོར་པའི་སེམས་གཡེང་ས་ཨིན་ཟེར། བླ་མ་དང་གདམས་ངག་དད་པ་སོགས། དེ་གསུམ་རྣལ་འབྱོར་གྱི་གཞི་མ་ཡིན་ཟེར། བླམ་གདམས་ངག་དད་པ་ཨ་ནི་གསུམ་འདི་རྣལ་འབྱོརཔ་སངས་རྒྱས་ནི་གི་གཞི་འདི་ཨ་ནི་གསུམ་ཨིན་གསུངས་མས། དབེན་གནས་གྲོགས་མཆོག་འཚོ་བ་སོགས། དེ་གསུམ་རྣལ་འབྱོར་གྱི་ཁ་བོ་ཡིན་ཟེར། དབེན་པའི་གི་རི་ཁྲོད་ ཆ་རོགས་ཆོས་དང་མཐུན་མི་གི་ཆ་རོགས་ལེགས་ཤོམ་འདི། དེ་ལས་ཆོས་དང་མཐུན་མི་གི་འཚོ་བ། ཨ་ནི་གསུམ་འདི་རྣལ་འབྱོར་པ་འདི་གི་ཁྱིམ་བཟུམ་ཅིག་ཨ་ནི་གསུམ། མ་ཡེངས་དང་མི་རྟོག་བདེ་བ་སོགས། དེ་ཚུ་རྣལ་འབྱོར་གྱི་རྟེན་འབྲེལ། སེམས་མ་ཡེངས་པ། ང་བཅས་སེམས་ཁ་ལུ་རྣམ་རྟོག་མ་འཕྲོ་བར་བཞག་ནི་གི་མི་རྟོག་པ། བདེ་བ། ཨ་ནི་གསུམ་འདི་རྣལ་འབྱོར་གྱི་དུས་གཏན་གྱི་ཆ་རོགས་འདི་ཨ་ནི་གསུམ་ཨིན་ཟེར། ཆགས་མེད་བདག་མེད་མངོན་ཤེས་གསུམ། དེ་ཚུ་རྣལ་འབྱོར་གྱི་ལམ་སྦྱང་ཨིན་ཟེར། སེམས་ཆགས་པ་མེད་པ། རོགས་ལུ་རྩིས་མ་ཟ་བ་འདི་ནི་མངོན་ཤེས། ཨ་ནི་གསུམ་འདི་རྣལ་འབྱོར་ཆོས་སྒྲུབ་པའི་གི་ལམ་གྱི་རྒྱ་སྐྱེད་འདི་ཨ་ནི་ཨིན་ཟེར། ད་ཨ་ནི་སྦེ་གསུངས་ཡི་ཟེར་མས་རྗེ་བཙུན་རིན་པོ་ཆེ་གིས། རྗེ་བཙུན་རིན་པོ་ཆེ་གིས་རས་ཆུང་རྡོ་རྗེ་གྲགས་པ་ལུ་དེ་སྦེ་གསུངས་ཡི་ཟེར་མས། རས་ཆུང་རྡོ་རྗེ་གྲགས་པ་ཁྱོད་ཀྱི་གཡུས་འདི་ཡར་བོད་དབུས་ནང་ལུ་ཏེ་ཡོདཔ་གོ་ཡི་ག་ཟེར་ཨ་ནི་སྦེ་གསུངས་ཡི་ཟེར་མས། དེའི་སྐབས་ལུ་རྗེ་བཙུན་རས་ཆུང་གིས་རྗེ་བཙུན་རིན་པོ་ཆེ་ལུ་ཏེ་རྗེ་བཙུན་རིན་པོ་ཆེ་གིས་གསུངས་མི་གི་ལན་སྦེ་མགུར་མ་འདི་དེ་སྦེ་ཕུལ་ཡི་ཟེར་མས། སྐྱེ་མེད་སྒོམ་གྱི་དྲག་སྔགས་འདི། བར་ཆད་རྐྱེན་སུ་གྱུར་པ་ཡིན། གཅེར་བུ་བྱས་ནས་ལ་ཆེན་བརྒལ། དགའ་བ་རྐྱེན་སུ་གྱུར་པ་ཡིན། སློབ་དཔོན་བསྟེན་ཅིང་མན་ངག་ནི། ཕ་ཁུ་རྐྱེན་སུ་གྱུར་པ་ཡིན། སྐྱེ་བ་མེད་པའི་སྒོམ་སྦེ་དེ་སྦེ་དྲག་སྔགས་བཟླས་པའི་དེ་གིས་ཏེ་ཆོས་སྒྲུབ་པ་ལུ་བར་ཆད་རྐྱབ་མི་འདི་ཚུ་ག་ར་ངོ་ཚ་བཅུགཔ་ཨིན་ཟེར། དེ་ལས་སློབ་དཔོན་བསྟེན། དེ་ལས་འདི་ཚུ་ལས་མན་ངག་ཉན་སྦེ་འབདཝ་ཨིན། དེ་གིས་ཨ་ཞང་ཨ་ཁུ་འདི་ཚུ་ག་ར་ཏེ་ངོ་ཚ་བཅུགཔ་ཨིན་ཟེར། མཁའ་འགྲོ་ཆོས་ཀྱི་མཆེད་ལྕམ་ལྡན། མ་སྲིང་རྐྱེན་སུ་གྱུར་པ་ཡིན། མཁའ་འགྲོ་མ་འདི་ཚུ་ཆོས་སྒྲུབ་མི་གི་མཆེད་གྲོགས་རྡོ་རྗེ་སྤུན་འདི་ཚུ་བསྟེན་སྦེ་འབདཝ་ཨིན། དེ་གིས་ཨའི་དང་སྲིངམོ་འདི་ཚུ་ངོ་ཚ་བཅུགཔ་ཨིན་ཟེར། གཏུམ་མོ་འབར་ཞིང་རི་ཁྲོད་འགྲིམ། རྒྱལ་ཁམས་རྐྱེན་སུ་གྱུར་པ་ཡིན་ཟེར། གཏུམ་མོ་གི་ཉམས་ལེན་འབར་ཏེ་སྦེ་རི་ཁྲོད་འགྲིམ་པས། དེ་གིས་རྒྱལ་ཁམས་ཏེ་ངོ་ཚ་བཅུགཔ་ཨིན་ཟེར། ཆོས་མང་དུ་ཉན་ནས་ཉུང་དུ་བསྡུ། ཚིག་ཚོགས་རྐྱེན་སུ་གྱུར་པ་ཡིན། ཆོས་ལེ་ཤ་ཉན་ཏེ་སྦེ་དེ་ཚུ་ག་ར་གི་ཉམས་ལེན་འདི་སྙིང་པོ་གཅིག་སྦེ་འབད་དོ་མས། དེ་འབད་ནི་འདི་གིས་ཏེ་ཆོས་ནང་ལས་ཚིག་ལེ་ཤ་ཐོན་མི་འདི་ཚུ་ག་ར་རྐྱེན་སུ་གྱུར་པ་ཨིན་གསུངས། ཏེ་གདམས་ངག་ལེ་ཤ་ཅིག་གིས་གསང་བའི་གི་མཛོད་ཉམས་ལེན་འབད་དེ་སྦེ་འཛིན་ཡོད། དེ་འབད་ནི་འདི་གིས་ཆོས་གཞན་དང་གཞན་ཚུ་ངོ་ཚ་བཅུགཔ་ཨིན་ཟེར་གསུངས་མི་སྦེ། ད་གདམས་ངག་མང་པོ་གིས་གསང་མཛོད་ཟེར་དེ་སྦེ་ཉམས་སུ་ལེན་པའི་སྒོ་ལས་ཏེ་ཆོས་གཞན་དང་གཞན་ཚུ་ཉམས་སུ་མ་ལེན་རུང་ཏེ་དེ་གིས་གོ་ཆོད་པའི་བཏུབ་ཟེར་གསུངས་མི་གི་དོན་དག་མས། ད་ཨ་ནི་སྦེ་གསུངམ་ད་ལུ་རྗེ་བཙུན་རིན་པོ་ཆེ་དང་ཏེ་མཆེད་གྲོགས་འདི་ཚུ་ག་ར་རས་ཆུང་ལུ་གནམ་མེད་ས་མེད་ཐུགས་མཉེས་ཅི་ཟེར་ཨིན་པས། དེ་ལས་རྗེ་བཙུན་རས་ཆུང་རྡོ་རྗེ་གྲགས་པ་དེ་རྗེ་བཙུན་རིན་པོ་ཆེ་རྗེ་བཙུན་མི་ལ་གི་ཕྱག་ཞུ་སྟེ་སྦེ་སྐུ་ཐང་ཟེར་མི་གི་བྱག་ཕུག་འདི་ཚུ་ནང་ལུ་ཏེ་བྱོན་ཡི་ཟེར་མས། རྗེ་བཙུན་རིན་པོ་ཆེ་སྐུ་ཐང་གི་བྱག་ཕུག་ནང་ལུ་བྱོན་མི་གི་སྐབས་ལུ་ཏེ་རས་ཆུང་རྡོ་རྗེ་གྲགས་པ་ཕྱག་ཞུ་སྟེ་སྦེ་བྱོན་ཡི་ཟེར་མས། ཏེ་ཨ་ནི་སྐབས་ལུ་ཏེ་རྗེ་བཙུན་རིན་པོ་ཆེ་ལུ་ཏེ་གདམས་ངག་གི་སྒྲོ་འདོགས་དང་ཐེ་ཚོམ་འདི་ཚུ་གཅོད་ཅི་ཟེར་མས། ཨ་ནི་གདམས་ངག་གི་སྒྲོ་འདོགས་དང་ཐེ་ཚོམ་འདི་ཚུ་གཅོད་པའི་གི་སྐབས་ལུ་ཡང་ཏེ་རྗེ་བཙུན་རིན་པོ་ཆེ་གིས་རས་ཆུང་པ་ལུ་ཁྱོད་ཀྱི་ཕ་ཡུལ་དབུས་ན་ཡོད་ཟེར་ལོག་ཅི་ལོག་ཅི་ར་དེ་སྦེ་གསུངས་ཡི་ཟེར་མས། ཨ་ནི་ཁྱོད་ཀྱི་ཕ་ཡུལ་དབུས་ན་ཡོད་ཟེར་ལོག་ཅི་ར་གསུངས་མི་འདི་ད་ཁྱོད་ཀྱི་གདུལ་བྱ་ཁྱོད་ཀྱི་འགྲོ་དོན་ཆེད་ལུ་ཡར་བོད་དབུས་ལུ་ཡོད་ཡར་སོང་ཟེར་གསུངས་པའི་གི་དོན་དག་ཨིན་མས། ཏེ་དེ་ལས་ད་རྗེ་བཙུན་རིན་པོ་ཆེ་གིས་རས་ཆུང་ལུ་དེ་སྦེ་བཀའ་གནངམ་ད་ལུ་དེ་ལས་རས་ཆུང་གིས་རྗེ་བཙུན་རིན་པོ་ཆེ་ལུ་མགུར་མ་དེ་སྦེ་ཕུལ་ཡི་ཟེར་མས་ད། དུས་གསུམ་སངས་རྒྱས་རྣམས་ཀྱི་ཐུགས་ཟབ་ཏུ། ཁམས་གསུམ་སེམས་ཅན་རྣམས་ཀྱི་མཚན་ཉིད་ནི། ཡང་དག་དོན་དུ་འཁོར་འདས་གཉིས་སུ་མི་དམིགས་ཀྱང་། མ་རྟོགས་པའི་སེམས་ཅན་རྣམས་ཀྱི་དོན་དུ་ལེན་ཟེར། ད་སངས་རྒྱས་དང་ཁམས་གསུམ་གྱི་སེམས་ཅན་ཟེར་མི་འདི་ད་དོན་ངོ་མ་ལུ་མནོ་བསམ་བཏང་བལྟ་བ་ཅིན་ལོགས་སུ་མིན་འདུག་ཟེར། འཁོར་བ་དང་ཏེ་དེ་ལས་མྱ་ངན་ལས་འདས་པ་ཟེར་མི་འདི་ལོགས་སུ་མིན་འདུག། ཨིན་དེ་འབད་ས་ཅིག་རུང་དེ་གི་དོན་རྟོགས་མ་ཚུགས་པའི་སེམས་ཅན་འདི་ཚུ་གི་དོན་དག་ལུ་ད་ཁོ་གིས་གླུ་འདི་ཕུལཝ་ཨིན་ཟེར། དེ་ལས་ང་སྐུ་ཐང་བྲག་ཅར་ཕྱིན་ཙ་ན། ང་ལ་དགའ་བ་རྣམ་བཅུ་བྱུང་ཟེར། ད་སྐུ་ཐང་ཟེར་མི་གི་བྲག་གི་སྦོ་ལོགས་ཁར་ལྷོདཔ་ད་ལུ་ཁོ་ལུ་ཡིད་ལུ་དགའ་བ་རྣམ་པ་བཅུ་བྱུང་མས་ཟེར། ཆོས་སྐུ་འགྱུར་མེད་དོན་ཆེད་དུ། ནམ་མཁའ་མཐོང་བའི་དགའ་བ་ཅིག་བྱུང་ཟེར། ད་རྗེ་བཙུན་རས་ཆུང་ཆོས་སྐུ་འགྱུར་བ་མེད་པའི་གི་དོན་རྟོགས་ཚར་ཡི། དེ་འབད་ནི་དེ་གིས་ནམ་མཁའ་མཐོངམ་ད་ལུ་སེམས་ལུ་དགའ་བ་བྱུང་མས་ཟེར། སེམས་མཐའ་དབུས་མེད་པའི་དོན་ཆེད་དུ། བར་སྣང་མཐོང་བའི་དགའ་བ་ཅིག་བྱུང་ཟེར། སེམས་ཀྱི་ངོ་བོ་འདི་མཐའ་དང་དབུས་མེདཔ་ཨིནམ་རྟོགས་ཚར་ཡི། དེ་འབདཝ་ལས་བརྟེན་བར་སྣང་གི་ནམ་མཁའ་སྟོང་པ་འདི་མཐོངམ་ད་ལུ་སེམས་ལུ་དགའ་བ་བྱུང་མས་ཟེར། ཏེ་ཨ་ནི་སྦེ་མགུར་མ་འདི་ནང་ལུ་ཏེ་ད་རས་ཆུང་རྡོ་རྗེ་གྲགས་པ་ཁོ་ར་གི་ཐུགས་རྒྱུད་ལུ་ཏེ་ད་རྟོགས་པ་ཤར་ཏེ་སྦེ་འབདཝ་ལས་བརྟེན་ཐུགས་ལུ་དགའ་བ་རྣམ་པ་བཅུ་བྱུང་ཡི་ཟེར། ཨ་ནི་དགའ་བ་རྣམ་པ་བཅུ་འདི་ཏེ་ཕར་དཔེ་གཞན་ཁ་ལུ་སྦྱར་ཏེ་སྦེ་ཏེ་རྗེ་བཙུན་རིན་པོ་ཆེ་ལུ་ཏེ་ཨ་ནི་སྦེ་ཕུལ་ཕུལཝ་ཨིན་མས། དགའ་བ་རྣམ་བཅུ་བྱ་བ་འདི། བླ་མའི་དྲུང་དུ་མཆོད་པ་འབུལ་ཟེར། ད་དགའ་བ་རྣམ་པ་བཅུ་བྱུང་ཡི། ད་དེ་གི་སྐོར་ལས་བླ་མ་རྗེ་བཙུན་རིན་པོ་ཆེ་སྐུ་མདུན་ལུ་ཏེ་གླུ་ཡི་མཆོད་པ་ཕུལཝ་ཨིན་ཟེར། ཨ་ནི་ཕུལཝ་ད་ལུ་ཏེ་བླ་མ་རྗེ་བཙུན་རིན་པོ་ཆེ་རས་ཆུང་ལུ་གནམ་མེད་ས་མེད་ཐུགས་མཉེས་ཅི་ཟེར་མས། དེ་ལས་རྗེ་བཙུན་རིན་པོ་ཆེ་དང་རས་ཆུང་རྡོ་རྗེ་གྲགས་པ་ཁོང་དཔོན་སློབ་གཉིས་ཏེ་ལ་ཕྱི་བདུད་འདུལ་ཕུག་ཟེར་མི་འདི་ནང་ལུ་བྱོན་ཡི་ཟེར་མས། ད་ཨ་ནི་རྗེ་བཙུན་རིན་པོ་ཆེ་གི་སྒྲུབ་གནས་ལ་ཕྱི་བདུད་འདུལ་ཕུག་མོ་ཆེ་ལུ་བྱོན་ཡི་ཟེར་མས། ཏེ་དེ་ལས་དེ་ནང་ལུ་ལ་ཕྱི་བདུད་འདུལ་ཕུག་མོ་ཆེ་ནང་ལུ་བཞུགས་པའི་གི་སྐབས་ལུ་རྗེ་བཙུན་མི་ལ་རས་པ་གིས་རས་ཆུང་རྡོ་རྗེ་གྲགས་པ་ལུ་སྙན་བརྒྱུད་ཀྱི་གདམས་ངག་གནམ་མེད་ས་མེད་ཟབ་དྲགས་ཏེ་ཡོད་ཚད་མེད་ཚད་ལུ་གནང་མ་ཆོག་པའི་སྙན་བརྒྱུད་ཀྱི་གདམས་ངག་དེ་ཚུ་ཡོངས་སུ་རྫོགས་པ་སྦེ་གནང་སྟེ་སྦེ་ཏེ་ད་ཁྱོད་ཀྱིས་གཞན་དང་གཞན་ལུ་གནང་མི་ཆོག། ད་མཁའ་འགྲོ་མ་དང་བླ་མ་གི་ལུང་བསྟན་གྱི་སློབ་མ་རེ་རེ་ལུ་མ་གཏོགས་གནང་མི་ཆོག་ཟེར། ད་ཨ་ནི་གི་བཀའ་རྒྱ་དང་བཅས་པའི་གནང་ཡི་ཟེར་མས། ད་ཨ་ནི་རེ་སྙན་བརྒྱུད་ཀྱི་གདམས་ངག་འདི་ཏེ་རྗེ་བཙུན་རིན་པོ་ཆེ་གི་སློབ་མ་ཡོད་ཤོས་མེད་ཤོས་འདི་ཆོས་རྗེ་དྭགས་པོ་ལྷ་རྗེ་ཨིན་པས། ཁོ་ལུ་ཡང་མ་གནང་པས། ཏེ་ད་མཁའ་འགྲོ་མ་གི་ལུང་བསྟན་རིན་ཆེན་རྡོ་རྗེ་གྲགས་པ་ལུ་གནང་དགོ་པས། བྱུངམ་ལས་བརྟེན་ཏེ་རིན་ཆེན་རྡོ་རྗེ་གྲགས་པ་ལུ་གནང་ཡི་ཟེར་མས། ད་ཨ་ནི་ད་རྗེ་བཙུན་རིན་པོ་ཆེ་གིས་རིན་ཆེན་རྡོ་རྗེ་གྲགས་པ་ལུ་སྙན་བརྒྱུད་ཀྱི་གདམས་ངག་འདི་ཚུ་ཡོངས་སུ་རྫོགས་པ་སྦེ་གནང་སྦེ་འབད་ཚརཝ་ད་ལུ་ད་རིན་ཆེན་རྡོ་རྗེ་གྲགས་པ་ཁྱོད་ཏེ་ང་ལུ་སེམས་ཁྲལ་མི་དགོ་ཟེར། ང་ལུ་ཚ་གྱང་ལང་མི་དགོ་ཟེར། ད་ཁྱོད་ར་ཡར་བོད་ཀྱི་མཚམས་མདོ་བོད་ཀྱི་མཚམས་ཟེར་ད་ས་ཆ་གི་མིང་ཨ་ནཱ་ལུ་ཏེ་དགོན་པ་རྒྱོབ་ལ་ཟེར་མི་ཅིག་ཡོད་ཟེར། ཏེ་ས་གོ་མིང་ཨ་ནཱ་ལུ་གི་གདུལ་བྱ་སེམས་ཅན་འདི་ཚུ་ལུ་ཏེ་དབང་དང་གདམས་ངག་འདི་ཚུ་གནང་སྟེ་སྦེ་གདུལ་བྱ་སེམས་ཅན་འདི་ཚུ་སྨིན་གྲོལ་གྱི་ལམ་ལུ་བཀོད་ཡོད་ཟེར། ད་ཁྱོད་ཡར་ཡར་ལུ་བཞུགས་པའི་གི་སྐབས་ལུ་ཁྱོད་ཀྱི་རྒྱུད་ལུ་ཏེ་ཧེ་མ་དང་མ་འདྲ་བའི་རྟོགས་པ་ཉམས་རྟོགས་ཏེ་མ་འདྲཝ་སྦེ་སྐྱེས་འོང་ཟེར། ད་ཨ་ནི་ཉམས་རྟོགས་མ་འདྲཝ་འདི་ཁྱོད་ཀྱི་རྒྱུད་ལུ་སྐྱེས་ཚར་བའི་སྒང་ལས་ཏེ་ཁྱོད་དང་ང་ཁྱད་པར་མེདཔ་སྦེ་འགྱོ་ཚར་ཡི། དེ་སྒང་ལས་ཁྱོད་ང་བཟུམ་སྦེ་ཏེ་སངས་རྒྱས་ཚརཝ་ཨིན་ཟེར་དེ་སྦེ་གསུངས་གནང་ནུག། ཏེ་ཨ་ནི་སྦེ་གསུངས་གནངམ་ད་ལུ་རིན་ཆེན་རྡོ་རྗེ་གྲགས་པ་གིས་རྗེ་བཙུན་རིན་པོ་ཆེ་ལུ་ད་བླམ་རྗེ་བཙུན་རིན་པོ་ཆེ་དགུང་ལོ་བགྲེས་སོ་འདུག། བོད་ཡུལ་འདི་ས་ཐག་རིངམོ་ཨིན་པས། ད་དེ་འབདཝ་ལས་ཏེ་ང་བོད་ཡུལ་ལུ་མི་འགྱོ། བླམ་རྗེ་བཙུན་རིན་པོ་ཆེ་ཁྱོད་རའི་གི་སྐུ་མདུན་ལུ་སྒྲུབ་པ་ཉམས་ལེན་འབད་ཕྱག་ཞུ་སྦེ་སྡོད་ནི་ཨིན་ཟེར་ཞུཝ་ད་ལུ་ཏེ་རྗེ་བཙུན་རིན་པོ་ཆེ་གིས་རྗེ་བཙུན་རས་ཆུང་པ་ཁྱོད་སྡོད་ཟེར་བ་ཅིན་འགྱོཝ་ཨིན་པས། ཧེ་མ་བོད་ཡུལ་ལུ་ཏེ་རྗེ་བཙུན་རིན་པོ་ཆེ་གིས་འགྱོ་མི་དགོ་གསུངས་ཏེ་འབད་ས་ཅིག་རས་ཆུང་གིས་ཚར་གཉིས་བྱོན་ཡི་པ་སྨོ་ཤིག། དེ་འབད་ནི་དེ་གིས་ཁྱོད་སྡོད་ཟེར་བ་ཅིན་འགྱོཝ་ཨིན་པས། ད་ཁྱོད་འགྲོ་དོན་འཕྲིན་ལས་ཀྱི་དུས་ཚོད་ལུ་བབ་ཅི་སོང་ཟེར་སླབ་འགྱོ་བ་ཅིན་མི་འགྱོ་སྡོད་ནི་ཨིན་ཟེར་ཏེ་སླབ་ཨིན་པས། ད་ད་རིས་ང་གིས་ཁྱོད་སོང་ཟེར་སླབ་པའི་སྐབས་ལུ་ཁྱོད་སྡོད་ནི་ཨིན་ཟེར་མ་སླབ་པར་ཏེ་ཁྱོད་རའི་གི་འགྲོ་དོན་འཕྲིན་ལས་ཀྱི་དོན་དག་ལུ་ཡར་བོད་ཡུལ་ལུ་ཏེ་སོང་ཟེར་ད་ཨ་ནི་སྦེ་གསུངས་ཏེ་སྦེ་མགུར་མ་གསུངས་གནང་ཡི་ཟེར་མས། བུ་ཆུང་ནས་བསྐྱངས་པའི་རས་ཆུང་པ། དབུ་རུ་བོད་ཀྱི་ཡུལ་དུ་སོང་ཟེར། ད་ང་གིས་ཆུང་ཀུ་ཀོ་ལས་ད་ཐུགས་ཀྱི་བརྩེ་བ་གིས་གཟིགས་ཀྱི་སྦེ་བདག་འཛིན་འཐབ་སྟེ་སྦེ་དབང་གདམས་ངག་འདི་ཚུ་ག་ར་བསྟན་གནང་མི་གི་རྗེ་བཙུན་རས་ཆུང་ཁྱོད་ཡར་དབུ་རུ་ཟེར་མི་གི་བོད་ཀྱི་ཡུལ་ཁ་ལུ་སོང་ཟེར། ད་ཨ་ནི་སྦེ་མགུར་མ་གསུངས། དེ་མ་ཚད་ལུང་བསྟན་འདི་ཚུ་ཡང་ཏེ་གསུངས་སྦེ་འབད་ཡི་ཟེར་མས། ད་ཨ་ནི་མགུར་མ་དང་ལུང་བསྟན་འདི་ཚུ་གི་སྐོར་ལས་ཏེ་རྗེ་བཙུན་མི་ལ་རས་པ་ཁོ་རའི་གི་རྣམ་ཐར་ནང་ལུ་རྒྱས་ཤིང་རྒྱསཔ་ཡོད། ནཱ་ལུ་མདོར་བསྡུས་ཅིག་མ་གཏོགས་མ་གསུངས་པས། ད་ཨ་ནི་ཡར་རྗེ་བཙུན་རས་ཆུང་བོད་ཡུལ་ལུ་ཏེ་འགྱོ་དགོ་པས། ཏེ་བླ་མ་གིས་ཏེ་ལུང་བསྟན་དང་བཅས་པ་སྦེ་གནང་ཡི་ཟེར་ཨིན་པས།